ད་བླ་མ་ངག་དབང་རྣམ་རྒྱལ་གྱི་ཆོས་སྲིད་ཨ་ནི་གོ་རྒྱུ་གཉིས་འདུག། ཆབ་སྲིད་ཀྱི་ཐད་ལས་ཏེ་དཔལ་ལྡན་འབྲུག་པ་གི་གཞུང་བཙུགས་ཏེ་གི་ཏེ་དབང་ཚད་ནང་འདྲ་མི་འདྲ་ལེ་ཤ་མ་བཙུགས་པར་གཅིག་གིས་ཨེབ་བཞགཔ་ད་ལུ་བྱིའུ་ག་ནི་མེད་པར་མཐུན་ཏོག་ཏོ་སྦེ་ཨེབ་ཆོག་ནི་གི། དེ་ལས་ནང་འཁོད་ལས་ཆོས་ཀྱི་ཁ་ཐུག་ལས་ཏེ་ག་ར་རང་འཇགས་ཏེ་བཞག་ཆོག་པའི་འབདཝ་ད་ཏེ་གཅིག་གིས་གཅིག་ལུ་ཏེ་དག་སྣང་སྦྱང་སྟེ་ཨ་ནི། ད་ཆ་མཉམ་ར་དབང་ཚད་འདྲན་འདྲ་ཆ་མཉམ་ར་གཞུང་བཟོ་ད་པ་ཅིན་ཏེ་བྱིའུ་ཚུ་འདི་གིས་ཏེ་དགའ་ཏོག་ཏོ་སྐྱིད་ཏོག་ཏོ་རྩ་ལས་ར་མི་འོང་། ད་ནི་བླ་མ་ངག་དབང་རྣམ་རྒྱལ་གྱིས་བཙུགས་མི་གི་ལམ་ལུགས་འདི་ཏེ་ལོ་300ཐམ་པ་སྡེ་སྲིད་55ཡར་སོང་རུང་རྩ་ལས་འགྱུར་བ་མ་སོང་པར་གོང་འཕེལ་སོང་། ཨ་ནི་ཁྲིམས་ལུགས་འདི་བརྟན་ཏོག་ཏོ་བརྟན་ཏོག་ཏོ་འགྱོ། དེ་ལས་ཨ་ནི་གི་ཤུལ་ལས་དབང་ཕྱུག་བརྒྱུད་འཛིན་ང་བཅས་ར་ཏེ་འབྲུག་གི་ཏེ་རྒྱལ་རབས་འདི་དབུ་བརྙེས་འོངམ་ད་རྒྱལ་རབས་རིམ་བྱོན་ཚུ་གིས་ཏེ་བརྟག་དཔྱད་སྦེ་གཟིགསཔ་ད་བླ་མ་ངག་དབང་རྣམ་རྒྱལ་གྱི་ལམ་ལུགས་འདི་སྤྱི་དང་མ་འདྲཝ་ཅིག་ཨིན་པས། འཛམ་གླིང་ག་ཏེ་ལུ་ཡང་མིན་འདུག། འཛམ་གླིང་ག་ཏེ་ལུ་ཡང་རང་ལུགས་ཀྱི་སྲོལ་ཟེར་མི་འདི་མིན་འདུག། ང་བཅས་འབྲུག་ལུ་རང་གི་ལམ་སྲོལ་འདུག། གཞན་ཁ་ལུ་ལོ་100་200ལས་རྒྱལ་ཁབ་ག་དེ་ཅིག་ར་སྦོམ་རུང་བདག་འཛིན་འབད་མ་ཚུགས་པར་ཤོར་འགྱོཝ་ཨིན་པས། བླ་མ་ངག་དབང་རྣམ་རྒྱལ་གྱིས་འདི་ལོ་300ཡར་སོང་རུང་ཡང་ཨ་ཙི་ཅིག་ཡང་མ་ཉམས་པས། ཨ་ནི་འདི་བདག་འཛིན་འབད་དགོ་པས་ཟེར། ཏེ་གནམ་མེད་ས་མེད་ཏེ་འདི་གི་ཕྱོགས་ལུ་ཐུགས་ངལ་རང་རྩལ་དུ་བཏོན་ཏེ་གིས་ཏེ་འདི་བ་ཡང་ལྷག་སྦེ་ཏེ་རྒྱལ་རབས་ལྔ་ཚུན་ཚོད་ཏེ་ཨ་ནི་གི་ཐོག་ལས་སྦེ་ཏེ་འགྱོཝ་མས། ཏེ་ཨ་ནི་འགྱོཝ་ད་ལུ་ཏེ་ཨ་ནི་ང་བཅས་ཀྱིས་ཧ་གོ་དགོ་ཟེར།